ད་དྲི་བ་མཇུག་ཅིག་འདི་ད་ཇོ་མོ་གཙང་ཁ་མར་སི་ལ་གི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་འདུག་ལགས། ད་ཨ་ནི་ཅིག་མཇུག་བསྡུ་སྦེ་སྦེ་ང་བཅས་དེ་གི་ཤུལ་ལས་གསོལ་ཇ་འབག་འགྲིག་གི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན་ལགས། ད་ད་རིས་ངེ་གི་ནཱ་ཞུ་བ་ཕུལ་ནི་ཡོད་མི་འདི་ད་ང་བཅས་རའི་རྒྱལ་ཁབ་ནང་ནང་གི་ད་སྡེ་རིམ་ཆུང་བའི་ནི་ཞི་གཡོགཔ་ལགས། ཡོངས་གྲགས་ནང་འབད་བ་ཅིན་GSB དང་ESB སྡེ་ཚན་ཚུ་གིས་ད་རིས་ནངས་པ་ཐུགས་ཁར་ལུ་ཡོད་མི་གི་ཚ་གྱང་འདི་ཞུ་བ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ཡང་དང་ཞག་ཁམས་ད་མི་སྡེ་བརྡ་བརྒྱུད་དང་དེ་ལས་ང་བཅས་རའི་གནས་ཚུལ་གསར་ཤོག་ནང་ལས་ཕར་ནི་གནས་ཚུལ་ཐོན་དོ་བཟུམ་འབད་བ་ཅིན་ད་ང་བཅས་རའི་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ད་ལོ་བསྟར་སྙན་ཞུ་2021་ཅན་མ་ལྟར་དུ་འབད་བ་ཅིན་ད་ཞི་གཡོགཔ་གི་གོ་གནས་500དེ་ཅིག་དང་དེ་ལས་དེ་གི་ནང་དོན་ནི་ལས་ཡང་སྡེ་རིམ་ཆུང་བའི་ཞི་གཡོགཔ་གྲངས་སུ་ཨ་ནི་ཡི་གུ་སྐྱེལ་ལེན་པ་ལགས་མེ་སེན་ཇར་228དེ་ཅིག་ད་གི་ཕྱིར་འཐེན་འབད་ནི་ཨིན་ཟེར་བའི་གནས་ཚུལ་འདི་བྱུངམ་ལས་བརྟེན་ད་ཁོང་འདི་ཚུ་གི་ཐུགས་ཁར་ལུ་གནམ་མེད་ས་མེད་ཚ་གྱང་སྦོམ་སྦེ་ར་ལངས་ཏེ་འདུག་ཟེར་ཞུ་ནི་ལགས། དེ་སྦེ་ལང་དགོ་མི་འདི་ཡང་ད་ཁོང་འདི་ཚུ་ང་བཅས་གཡོག་འདི་ནང་ལུ་ཕྱག་ཞུ་སྟེ་ད་ལོ་ངོ་ཧ་ལམ་ཅིག་ཡར་སོང་ནུག་ལགས། ད་བཟའ་ཚང་སྐྱོང་ནི་ཟེར་རུང་ར་ཏེ་གཡོག་འདི་ལས་བརྟེན་ཏེ་སྐྱོང་སྦེ་སྡོད་ནི་ཨིནམ་ལས་བརྟེན་ཏེ་གནམ་མེད་ས་མེད་ཚ་གྱང་ལངས་ཏེ་འདུག་ཟེར་ཞུ་ནི་ཨིན། ད་ང་བཅས་ག་ར་གིས་མ་མཁྱེནམ་མེད་ལགས། འདི་ནང་ལུ་ཕྱག་ལཱ་གནང་མི་ག་ར་ཉམ་ཆུང་དེ་ལས་ཐོན་ཁུངས་དང་འབབ་ཁུངས་གཞན་ནང་ལས་ག་ནི་ཡང་མེད་མི་མི་ཙང་ཙང་ར་ད་འབད་ནི་འདི་གིས་ད་ལོ་ངོ་མང་ཟེར་ཅིག་འདི་ནང་ལུ་ཕྱག་ཞུ་བའི་མཐའ་མ་ལུ་ད་ཨ་ནེ་སྦེ་ར་ཨ་ནི་བཟུམ་ཅིག་ཕྱིར་འཐེན་འབདཝ་འདྲཝ་ཅིག་འབད་བ་ཅིན་ཁོང་འདི་ཚུ་ལུ་མ་བཏུབ་སྦོམ་སྦེ་ར་འགྱོཝ་མས། ཁེ་ཀོ་མ་བཏུབ་ལགས་སྟབས་མ་བདེཝ་སྦོམ་སྦེ་ར་འབྱུང་ནི་བཟུམ་ཅིག་འགྱོཝ་མས་ཟེར་ཞུ་ནི་ཨིན་ལགས། ད་ཁོང་ཉམ་ཆུང་ཚུ་གི་ད་སྐྱིད་སྡུག་དང་དཀའ་ངལ་འདི་གཞུང་གིས་ར་གཟིགས་དགོཔ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་དེ་འབད་ནི་འདི་གིས་ད་རིས་ནཱ་ང་གིས་ཞུ་བ་ཕུལ་མི་འདི་ད་གནས་ཚུལ་ནང་ཐོན་མི་འདི་ཐད་རི་བ་རི་ཏན་ཏན་ཅིག་ག་དེ་སྦེ་ཨིན་ན་མེན་ན་ཟེར་ཨིན་ན་མེན་ན་དང་ད་འདི་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ད་ད་ལས་ཕར་ཁོང་དང་ཁོང་ར་གི་བཟའ་ཚང་ཚུ་གི་འཚོ་བ་གནས་སྟངས་སྐྱོང་ནི་གི་དོན་ལུ་ད་གཞན་དང་གཞན་མི་གི་ཐབས་ལམ་དང་ཐབས་ཤེས་འདི་ཚུ་ག་ཅི་ར་སྒྲིག་སྟེ་ཡོད་ག་ནཱ་ཚོགས་མང་ལུ་ཞུ་གནང་དགོ་པའི་ཞུ་བ་འདི་ང་མི་རྗེ་བློན་ཆེན་ལུ་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་ལན་ཅིག་ཏེ་མི་རྗེ་བློན་ཆེན་གྱི་ཧོངས་ལས་ཕུལ་གནང་ཟེར་ཞུ་ནི་སྦེ་ཨིན་ལགས། ལགས། ཐུགས་བདེན་ལགས། ད་རང་བཟའ་ཚང་འདི་སྐྱོང་སྦེ་སྡོདཔ་ད་ལུ་ཏེ་འོང་འབབ་བཀལ་མི་འདི་བཟའ་ཚང་མང་ཤོས་ཅིག་ནང་ལུ་ང་བཅས་ར་གཞུང་གཡོགཔ་རེ་རེ་གཉིས་གཉིས་ར་ཏེ་གཡོག་གནམ་མེད་ས་མེད་སྒྲིང་སྒྲིང་མེད་མི་ཏི་རུ་15000 16 རེ་ལེན་དེ་གིས་བཟའ་ཚང་ཅིག་གསོ་སྦེ་སྡོད་མི་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁོང་ཆ་ཁྱབ་ཀྱིས་གཡོག་འདི་བཞག་ནི་མས་ཟེར། ད་ཡོདཔ་ཅིག་ནང་ལས་ཕར་ཟླ་ངོ་དྲུག་བདུན་ཅིག་ལོ་གཅིག་གཉིས་ཅིག་རྒྱབ་ལས་ཁྱེད་ཨ་རྟག་ཐོབ་མི་འདི་མི་ཐོབ་ནི་མས་ཨིན་མས་ཟེར་ང་ལས་ཏེ་གནམ་མེད་ས་མེད་སེམས་ཁར་ཚ་གྱང་སྡུག་བསྔལ་སྦོམ་ཕོགཔ་བདེན་ཟེར་ཞུ་ནི་སྦེ། ད་དེ་ཤེས་ནི་གི་དོན་ལུ་ར་འདི་ཏེ་གནམ་མེད་ས་མེད་ཁྱད་ཆོས་མ་འདྲཝ་སྦེ་མི་དགོ་པས་ལགས། ད་ད་རེས་མི་སེར་གྱིས་གོ་སྐབས་ཅིག་གནང་སྦེ་ད་རེས་ཀྱི་གནད་ཡོན་འདི་སྡོད་པའི་སྐབས་ལུ་ང་རའི་ཡིག་ཚང་ནང་ལུ་ཉིནམ་རེ་རེ་ནང་ཨ་ནི་བཟུམ་ལྔ་ལྔ་དྲུག་དྲུག་གི་ཞུ་ཡིག་ལྷོདཔ་མས་ཟེར་ཞུ་ནི་སྦེ། ཞུ་ཡིག་ལྷོད་པའི་ནང་ལས་ཏེ་སེམས་ཁར་ཡང་མནོ་མ་ཚུགསཔ་དཀྱུས་མ་ལས་མར་ཆོས་ཡང་མ་ཐལ་བའི་གི་ཡི་གུ་ཅིག་ཏེ་བདུན་ཕྲག་གཉིས་དེ་ཅིག་ཧེ་མ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཡོག་བཞག་མི་གི་གྲངས་སུ་ལུ་ཏེ་ཨམ་ཅིག་འདུག་ཟེར་ཞུ་ནི་སྦེ། མོ་ད་ལྟོ་ཀེན་སར་གྱི་ནད་གཡོག་སྨན་བཅོས་འབད་བའི་སྒང་ཨིན་མས་ལགས། ཏེ་ག་དེ་སྦེ་འབད་ནི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་སྦེ། ཅིག་འདུག་ལགས། ཟས་ཁམས་ཀྱི་ནད་གཞི་ཕོག་སྦེ་མའི་ནར་སི་ཊོརོཀ་ཅིག་ཕོག་སྦེ་རྐངམ་དང་ལགཔ་གནམ་མེད་ས་མེད་ལེགས་ཤོམ་སྦེ་ར་འདི་འབག་མི་ཚུགས་པས། ཨིན་རུང་ད་ལཱ་འདི་ཧེ་མ་འབད་མི་ལཱ་འདི་འབད་ཚུགས་པས་ཟེར་བའི་གི་སྨན་ཁང་ནང་གི་ཡི་གུ་ཡོད་དེ་ཨིན་རུང་ད་འགྱོ་མི་གི་གྲངས་སུ་ཅིག་མོ་ཡང་ཚུད་སོ་ནུག་ཞུ་ནི་སྦེ། ད་ཨ་ནི་འབདཝ་ད་ག་དེ་སྦེ་འབད་ནི་ཡང་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་གསུང་གྲོས་ལོག་ཅི་ར་གནང་ཡི། ལོག་གནངམ་ད་ཁོང་གི་ཧོངས་ལས་འདི་ཏན་ཏན་ཨིན་མས་ལགས། ད་མ་པ་ནཱ་དྲི་བ་བཀོད་དོ་བཟུམ་སྦེ་གཡོག་གི་གོ་གནས་500ཟེརཝ་ད་ལུ་མི་500བཏོན་བཏང་དོ་ཟེར་འདི་མེན་མས་ཟེར་ཞུ་ནི་སྦེ། དང་པ་ཅིག་ལུ་བཏོན་བཏང་དོ་ཟེར་མེན་མས་ལགས། ད་རེས་ཀྱི་འཆར་གཞི་12པའི་མི་སྟོབས་ཀྱི་ལཱ་འབདཝ་ད་ལུ་གཡོག་གི་གོ་སྐབས་གོ་གནས་500དེ་ཅིག་འདི་མེདཔ་བཟོ་ད་ཡི་ཟེར་མས་ལགས། ད་ཨ་ནི་མང་ཤོས་ཅིག་ར་ཡོདཔ་ཅིག་250དེ་ཅིག་འདི་སྔོན་མ་ལས་ར་ལཱ་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་པོསཊ་འདི་བསྡུ་བཏང་བཏངམ་ཨིན་མས་ཟེར་ཞུ་ནི་སྦེ། ད་རེས་གཡོག་ཡོད་མི་འབད་བ་ཅིན་ཏེ་ཡོདཔ་ཅིག་ཧ་ལམ་260དེ་ཅིག་འདི་འདུག་ལགས། ད་ནཱ་ལས་ཕར་ཁོང་ད་རེས་ལས་འགོ་བཙུགས་ཏེ་ཐོན་སོང་ཟེར་མེན་ཟེར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དེ་སྦེ་བཤད་དེ་ཟེར་ཞུ་ནི་སྦེ་ཨིན་ལགས། ད་ཁོང་གིས་ག་དེ་སྦེ་འབད་དེ་ཟེར་བ་ཅིན་ད་རེས་ཁག་འབག་ནང་ཡོད་མི་གི་ཀོན་ཊེཀ་ནང་ཡོད་མི་འདི་ཚུ་ལོག་མ་ལེན་པར་བཞག་ད་གནས་ཡུན་ཚངམ་ད་ལུ་ལོག་རི་ནིའུ་འབད་མ་ད་ཟེར། ད་ཨ་ནཱ་GSBདང་ཨ་ནི་ESBནང་ཡོད་མི་འདི་ཚུ་བཏང་དགོ་པས་ཟེར་ཁོང་ར་མཐུན་འགྲིག་ཅིག་འབད་དོ་ཟེར་དེ་སྦེ་གསུངས་དེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་འདི་དེ་སྦེ་ར་ཞུ་ཡི། ད་ད་རེས་གཡོག་ཡོད་མི་ འགྱངས་ཏེ་ཟེར་མི་མིན་ཐོབ་ནི་གི་གོ་སྐབས་ཉུང་སུ་ཡར་སོ་ནུག་ཟེར། གཡོག་མ་ཐོབ་པའི་དཀའ་ངལ་ལས་མང་སུ་འགྱོ་སྦེ་སྡོདཔ་ད་ལུ་ཏེ་ད་བཏོན་བཏང་ནི་ར་འདི་ད་རེས་མ་མཛད་པ་ཅིན་དྲག་ནི་བཟུམ་ཅིག་འདུག་ཟེརཝ་ད་དེ་བཟུམ་གྱི་ཚ་གྱང་ཁོང་གི་ནང་ཡང་ཡོད་ཟེར་དེ་སྦེ་གསུངས་ཏེ་ཟེར་ཞུ་ནི་སྦེ་ཨིན། ཨིན་རུང་ཨ་ནི་སྒྲིག་གཞི་འདི་བཟོ་ཚར་ཡི་ཟེར། ད་ཨ་ནི་བཟུམ་ད་རུང་ཁོང་རའི་ཧོངས་ལས་ཧིང་སངས་ས་སྦེ་གཤེགས་གནང་མི་མས་ལགས། ད་ཨ་ནི་བཟུམ་སྦེ་ར་ད་ལྟོ་ང་ར་གིས་ཏེ་ལམ་ལུགས་འདི་ཚུ་རྒྱལ་ཁབ་ཀྱི་ཁྲིམས་ལུགས་འདི་ཚུ་མཇལ་སྦེ་འབདཝ་ད་ཏེ་ལགཔ་གཉིས་བསྡོམས་གཅིག་བཟོ་སྦེ་གསོལཝ་བཏབ་ནི་འདི་ཏེ་ག་དེམ་ཅིག་བཏབ་ན་བཏབ་མི་གི་ལག་པར་འདུག་ལགས། གསོལཝ་ཐོས་ག་མི་ཐོས་ག་འདི་ཏེ་རུང་གཙུག་སྡེ་སོ་སོ་གི་ཕྱག་ལུ་འདུག་ཟེར་ཞུ་ནི་སྦེ་ཨིན། ཁོང་གི་ཕྱག་ལུ་ཡང་ཏན་ཏན་སྦེ་མིན་ནུག་ལགས། ད་རྩ་ཁྲིམས་ཀྱི་དོན་ཚན་26་ནང་མཇལ་བ་ཅིན་ང་བཅས་ར་བདག་དབང་ཡོད་པའི་གི་སྲིད་དང་ཐ་དད་སྦེ་སྡོད་པའི་གི་གཙུག་སྡེ་ཅིག་ཨིན་ཟེར་དེ་ནང་ཧིང་སངས་ས་སྦེ་འདུག་ཞུ་ནི་སྦེ་ཨིན། ཨ་ནི་ལས་ག་བའི་སྒང་ལས་ཞི་བའི་བཅའ་ཁྲིམས་དོན་ཚན་དྲུག་པ་ནང་ལུ་དེ་བཟུམ་སྦེ་ར་འདུག་ལགས། ཡར་གྱི་ཚིག་འདི་ར་མར་ལུ་འདུག་ཟེར་ཞུ་ནི་སྦེ་ཨིན། Independent and apolitical authority མས་ཟེར་དེ་བཀོདཔ་མས་ཟེར་ཞུ་ནི་སྦེ་ཨིན་ལགས། ལན་དོན་ཚན་དགུ་པའི་ནང་ལུ་ད་རུང་དེ་གིས་མ་ལང་པ་ཅིན་ཟེར་སྒང་ལས་དེ་ལས་སྐབས་སྐབས་ཀྱི་དབང་ཚད་འདི་འདྲོག་ཚེར་ག་ལུ་ཡང་མེད་པར་སྤྱོད་ནི་ཟེར་འདུག་པ་ལགས། ཏེ་ང་ར་གིས་འབད་བ་ཅིན་དེ་ཚུ་ར་འདི་ལེགས་ཤོམ་ཨིན་མས་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། མི་སེར་རེ་རེ་གཉིས་གཉིས་ཀྱི་སྐྱིད་སྡུག་འདི་ཏེ་ང་བཅས་ཀྱི་གཞུང་གིས་སེལ་མི་སྟེར་ནི་མས་ལགས་ཁོང་གིས། དེ་འབདཝ་ད་ཁྱད་མིན་ནུག་ཟེར་མནོཝ་མས། འཕྲལ་དང་མཇུག་ལུ་རྒྱལ་ཁབ་འདི་གོམ་པ་མདུན་དུ་སྒྲིང་སྒྲི་སྦེ་སྤོ་དགོ་པ་ཅིན་ཧིང་སངས་ས་སྦེ་འགྱོ་མི་དགོ་ག་ཟེར། ཏེ་བཙག་འཐུ་ལས་གྲུབ་པའི་གཞུང་གི་ཕྱག་ལུ་ར་བཞག་པ་ཅིན་ང་བཅས་ཀྱིས་མི་བཏུབ་མི་བྱ་ཟེར་སླབ་མི་ཚུགས་པས་ལགས། མི་བཏུབ་མི་བྱ་ཟེར་ཞུ་མི་ཚུགས་པས་ཟེར་ཞུ་ནི་སྦེ་ཨིན། ཨ་ནཱ་ཚོགས་ཁང་ནང་གི་གསུང་གྲོས་བྱུང་ཐངས་བལྟ་སྟེ་ར་ཤེས་པས་ལགས། ཨ་ནི་དབྱེ་བ་ཅིག་ལེགས་ཤོམ་སྦེ་ཕྱེ་སྦེ་དེ་ར་འདི་རུང་གང་ཐོབ་ས་གང་དང་དོ་ཐོབ་ས་དོ་གི་ལཱ་ཨིན་མས། ཁྲིམས་ང་བཅས་ཀྱིས་བརྩམས་བརྩམསམ་ཨིན། ནཱ་ལས་བརྩམས་བརྩམས་མི་གི་ཁྲིམས་ཀྱི་དབང་ཚད་ཁོང་ལུ་ཕྱག་ལུ་ཕུལ་ད་ཞིནམ་ལས་དེ་དབང་ཚད་དེ་སྤྱོད་པའི་སྐབས་ལུ་ད་རུང་ཁྲིམས་བརྩམས་མི་འདི་ཚུ་གིས་དབང་ཆ་ལོག་སྤྱོད་འབད་དོ་བཟུམ་གྱི་གྲངས་སུ་ཡང་ཚུད་ནི་མས། དེ་རུང་འདི་ནཱ་གསུང་གྲོས་གནང་ནི་གི་འོས་འབབ་མིན་ནུག་ཟེར་གྱི་ཐུགས་བཞེད་རེ་གནང་ད་པ་ཅིན་རྒྱལ་ཁབ་འདི་གོམ་པ་མདུན་དུ་ལུ་ཚ་ངེས་བཏོན་ཚུགས་པའི་སྤོ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་སེམས་ཁར་ཚ་གྱང་འདི་ང་ལུ་ཡང་ཡོད། ད་དཔེ་སྦེ་ཞུ་བ་ཅིན་ང་བཅས་ར་གི་ལྷན་རྒྱས་གཞུང་ཚོགས་ཀྱི་བློན་པོ་རེ་རེ་གཉིས་ཀྱི་པི་ཨེ་དེ་གྲངས་སུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཞན་ང་བཅས་ཀྱིས་ད་ཡོད་མེད་པའི་གི་གྲངས་སུ་བཙུགས་ཏེ་གི་སྦེ་རང་གི་ངོ་ཤེསཔ་ཆ་རོགས་འབད་དགོ་ཟེར་རྩ་ལས་མེན་ལགས། ཨ་ནི་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་པི་ཨེ་ཁག་འབག་གི་ནང་ཡོད་མི་འདི་ཚུ་ཡང་ལོག་སྟེ་མར་ལས་མ་སྟེར་བར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། དེ་གནས་སྟངས་སྐྱོ་དྲགས་ཅིག་ལུ་འགྱོཝ་མས་ག་ཟེར་བ་ཅིན་ད་དེ་ངེ་གི་དྲི་བ་འདི་སྔོན་མ་ཁྲིམས་བརྩམས་མི་འདི་ཚུ་ལུ་བཀོདཔ་ཨིན་ཟེར་ཞུ་ནི་སྦེ་ཨིན། ཁྲིམས་བརྩམས་མི་སྐབས་ལུ་གཞི་ག་ཅི་ལུ་བཞག་སྟེ་ཁྲིམས་དེ་བཟུམ་བརྩམས་བརྩམསམ་ཨིན་ན་ཟེར། ཨིནམ་ཨིནམ་དང་མེནམ་མེནམ་སྦེ་འབད་བཅུག་དགོ་པས་ཟེར་ཁྲིམས་བརྩམས་བརྩམསམ་ཨིན་པ་ཅིན་ད་ཨིནམ་ཨིནམ་དང་མེནམ་མེནམ་སྦེ་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། སྲིད་ཚོགས་ལས་གྲུབ་པའི་གི་མ་པ་འདི་ད་ག་ར་གིས་འབྲུག་གི་མི་རྗེ་བློན་ཆེན་ཟེར་ཞུཝ་མས། འབྲུག་གི་མི་རྗེ་བློན་ཆེན་ལུ་ད་ཨ་ནི་ཀོན་ཊེཀ་ནང་བཞག་ནི་གི་ད་དཔེ་སྦེ་ཞུ་གེ་ལགས། ང་བཅས་ར་ཕར་སྨན་ཁང་ནང་ལུ་ག་ར་གི་ད་ཡོངས་གྲགས་ལུ་རི་སེབ་ཤ་ནིསཊ་ཟེར་ཡོད་ལགས། དྲུང་འཚོ་མཁས་མཆོག་རེ་རེ་གི་སྒོ་ཡི་རྩ་ལུ་བུ་ཨིན་རུང་བུམོ་ཨིན་རུང་རེ་རེ་སྡོད་སྦེ་གྱལ་རེ་བཟོ་སྨན་ཁང་གི་ལས་རིམ་རེ་སྒྲིག་སྦེ་སྒྲིག་གནང་མི་ཡོད་ལགས། ཨ་ནི་ཚུ་ཡང་མང་ཤོས་ཅིག་ད་རེས་དེའི་གྲས་ཚུད་ཅི་ཟེར་ཞུ་ནི་སྦེ་ཨིན། ལོག་ལས་མ་སྟེར་བར་སྡོད་ཡི་ལགས། ཏེ་ང་གིས་འབད་བ་ཅིན་ཏེ་ད་ཨེ་ལས་འགོ་བལྟ་བ་ཅིན་སྟབས་མ་བདེཝ་བཟུམ་ཅིག་སྦེ་མཇལཝ་མས། སྲིད་ཚོགས་ལས་གྲུབ་པའི་གི་མི་འདི་ཚུ་ང་བཅས་ར་ཆ་ཁྱབ་ཀྱི་ལག་པར་འབད་བ་ཅིན་ཏེ་སྟབས་གནམ་མེད་ས་མེད་མི་བདེ་ལགས། མི་སེར་ག་དགོ་མི་འདི་ང་བཅས་ཀྱིས་འབད་མི་ཚུགས་པས་ཟེར་ཞུ་ནི་སྦེ་ཨིན། ཨེ་ལས་འགོ་སྦེ་གཟིགས་པ་ཅིན་རྒྱལ་ཁབ་འདི་གོམ་པ་མདུན་དུ་ལུ་ཚ་ངེས་བཏོན་ཚུགས་པའི་སྤོ་ནི་གི་དུས་ལུ་ལྷོདཔ་བཟུམ་ཅིག་འོང་ནི་མས་ཟེར། སྔོན་མ་ང་བཅས་ར་གི་མཁས་མཆོག་འདི་ཚུ་གིས་བརྩམས་བཞག་མི་གི་ཁྲིམས་འདི་ད་འབདན་ལག་ལེན་ངེས་ངེས་ཐོན་གྱི་སྦེ་འོང་དེས་སྨ་རེ་ཟེར། ག་ར་རང་དགའ་མི་གི་རང་གི་སེམས་ཁར་ཚུད་མི་འདི་ར་མནོ་དོན་འགྲུབ་དགོ་ཟེར་རྩ་ལས་མེད་ལགས། ང་བདེན་དགོ་ཟེར་རྩ་ལས་མེད་ལགས། གཙོ་བོ་ར་རྒྱལ་ཁབ་ལུ་ར་ཕན་ཐབས་འདི་ལེགས་ཤོམ་ཡོད་པ་ཅིན་ཁྱད་མེད་ཟེར། ཏེ་ང་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་ལོག་ཅི་ལོག་ཅི་གནང་ཡི་ལགས། ད་ཁྱེད་ཁྲིམས་འགལ་མེན་པ་ཅིན་དུམ་གྲ་རེ་མཐུན་འགྲིག་རེ་འབད་འབད་འབད་གེ་ཟེརཝ་ད་ལུ་ཁྲིམས་ནང་མེད་པའི་གི་ལོ་རྒྱུས་ཨིན་པ་ཅིན་བཀའ་གནང་ལགས། ང་བཅས་ཀྱིས་ཕྱག་ཞུ་ཟེར་དེ་སྦེ་ར་གསུངས་མི་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཏེ་ལཱ་གཅིག་ཁར་འབད་མི་ལུ་ང་ར་གནམ་མེད་ས་མེད་དགའ་ཚོར་ཡོད། ཏེ་ད་དུས་ཤིང་ལན་བཏོན་བཏངམ་ད་ཟེར་མི་འདི་ཏེ་ང་ར་གིས་དེ་སྦེ་ཞུ་ཡི། ཁོང་གིས་དེ་སྦེ་ར་གསུངས་ཏེ་དུས་ཤིང་ལན་བཏོན་བཏང་ནི་གི་ལོ་རྒྱུས་མེན་ཟེར། མི་500་གཡོག་བྱང་དེས་ཟེར་ཨིན་ར་མེན་ཟེར། 260་དེ་ཅིག་ར་ཨིན། འདི་ང་བཅས་ཀྱིས་གནས་སྐབས་བཏོན་འོང་ཟེརཝ་ད་ལུ་གནས་སྐབས་འདི་ག་ར་གིས་ཤེས་པས་ལགས། ད་ཁག་འབག་གི་མི་འདི་ཚུ་ལོག་མ་ལེན་པར་བཞག་སྦེ་གཏན་འཇགས་ཡོད་མི་ཇི་ཨེསི་པི་དང་ཨི་ཨེསི་པི་ཚུ་ཁག་འབག་གི་ནང་བཙུགས་བཏང་ནི་མས་ཟེར་ཞུ་ནི་སྦེ། དེ་ལུ་ཡང་ང་ར་གིས་ཞུ་ཡི་ལགས། ཁག་འབག་ཟེརཝ་ད་ལུ་ཁོང་ཆ་ཁྱབ་ཀྱིས་ལཱ་ག་ཅི་བཟུམ་འབད་དོ་ནོ་ཟེར། ཁོང་གིས་འབད་མི་ལཱ་འདི་ཚུ་ད་ལྟོ་ཨི་ཨེསི་པི་དང་ཇི་ཨེསི་པི་ཕར་བཏངམ་ད་ལུ་ཁོང་གིས་འབད་ཚུགས་པས་ག་ཟེར། ད་ཨ་ནི་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཊེག་ཊར་རོ་བ་རྐྱབ་ད་བྱེམ་གྱི་བ་ཕོགཔ་མས་པ་ལགས། ཨི་ཨེསི་པི་ཇི་ཨེསི་པི་ཕར་བཙུགས་དགོ་པ་ཅིན་ཕར་གྱི་ཁག་འབག་ནང་ཡོད་མི་ཚུ་མ་ཐོབ་ལགས། མི་གཅིག་འདི་གཡོག་བྱང་དེས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ད་རུང་ཞུ་བ་ང་བཅས་རྒྱལ་ཁབ་ནང་ལྷོད་འོང་ན་ཚོགས་ཁང་ནང་ལྷོད་འོང་ཟེར་ཞུ་ནི་སྦེ་ད་ཞུ་ཡི། ང་རའི་ཡིག་ཚང་ནང་ལོག་ཅི་ལོག་ཅི་ལྷོད་འོང་ལགས། ད་དེ་ཚུ་ལུ་ག་དེ་སྦེ་འབད་ན་ཟེར་ཆ་རོགས་ཅིག་ལུ་འདི་འབད་ར་འབད་དགོ་པས་ཟེར་ང་ར་མནོ་བསམ་དེ་སྦེ་བཏང་སྟེ་ཡོད་ཟེར་ཞུ་ནི་སྦེ། ད་ཕལ་སྐད་ནང་ཞུ་བ་ཅིན་ཁ་བཙུགས་བཙུགསཔ་ཡོད་རུང་བཏོན་བྱིན་དགོ་མནོ་ཡོད་ལགས། ལགཔ་ཨིན་རུང་བཏོག་བྱིན་དགོ་མནོ་ཡོད་ཟེར་ཞུ་ནི་སྦེ། དེ་འབདཝ་ད་ལམ་ལུགས་དང་མ་འཁྲིལ་བ་ཅིན་རྒྱལ་ཁབ་འདི་གོམ་པ་མདུན་དུ་ལུ་ཚང་ངེ་སྤོ་མ་ཚུགས་པ་ཅིན་ཏེ་ཤུལ་ལས་ཨ་ཙི་རང་བློ་འགྱོད་ཅིག་འོང་ནི་འདྲས་ཟེར། ཁྲིམས་རང་གིས་བརྩམས་བཞག་མི་འདི་བསྟར་སྤྱོད་འབད་ཞིནམ་ལས་སྒྲིང་སྒྲི་སྦེ་ལག་ལེན་འཐབ་ཟེར་སླབ་མི་མི་འདི་གིས་ཁྲིམས་དུམ་གྲ་རེ་ཡང་བསྐྱར་བཏང་ད་ཟེར་སླབ་མི་གི་གྲངས་སུ་མི་འཛུལ་ག་ཟེརཝ་ད་ལན་ཡང་ཕྱི་རུ་གཉིད་ལོག་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་ནཱ་བཀོད་གནང་མི་གི་ཐུགས་ཀྱི་ཚ་གྱང་འདི་ཐུགས་ར་བདེན། དེ་འབདཝ་ད་ལུ་ད་ལཱ་འབད་ནི་ཨ་ནི་ད་ལྟོ་ང་གིས་ཞུ་མི་ནང་ལས་འཛོལ་བ་རེ་ཡོད་པ་ཅིན་ང་ལུ་གསུང་གནང་། གནས་སྐབས་ཡོད་པ་ཅིན་ཏེ་བཀའ་རྒྱ་གནང་གནང་ཟེར་ཞུ་ནི་སྦེ་ཨིན་ལགས། ཨིན་རུང་མེན་རུང་ང་བཅས་ར་ནཱ་ཚོགས་ཁང་ནང་ར་གནང་དགོ་ཟེར་མིན་ནུག། གནས་སྐབས་འདི་ཏེ་ནམ་ར་ཡོད་རུང་ཏེ་ང་ལུ་བཀའ་རྒྱ་གནང་པ་ཅིན་ལག་ལེན་ང་བཅས་ཀྱིས་འཐབ་གེ་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་ཅིག་སྦེ་ང་བཅས་ད་རེས་དྲི་བ་ཁག་12་དེ་ཅིག་འདུག། དྲི་བ་དྲི་བཀོད་ཀྱི་ནང་ལུ་ཏེ་ད་ང་བཅས་ར་ད་རེས་ཚོགས་ཐེངས་དྲུག་པ་ནང་སྦེ་འབད་བ་ཅིན་དྲི་བ་དྲི་བཀོད་ཀྱི་ལས་རིམ་འདི་ཏེ་ད་རེས་ཀྱི་སྦེ་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་འཐུས་མི་ཚུ་གིས་ར་འབད་རུང་ཏེ་དྲི་བ་ཚུ་གནམ་མེད་ས་མེད་ཀྱི་སྤུས་ཚད་ལྡནམ་སྦེ་ར་བཀོད་དེ་ཟེར་ཞུ་ནི་སྦེ་ཨིན་ལགས། དྲི་བ་འཐུས་མི་གཅིག་གིས་བཀོདཔ་ཅིག་གིས་ར་གཞན་མི་འཐུས་མི་ཚུ་ཡང་ཏེ་ཝའི་འདི་གཉིས་དྲི་བ་ཟེར་ཏེ་ཁོང་ར་ལུ་ཡང་འདི་གོ་སྟེ་གིས་སྦེ་ཏེ་དྲི་བ་འདི་ཁྱབ་ཆེ་ཏོག་ཏོ་སྦེ་ར་ལེགས་སྦེ་བཀོད་དེ་ཟེར་ཞུ་ནི་སྦེ། དྲི་བ་སྤུས་ཚད་ཏེ་ལན་ཕུལ་མི་གིས་ར་འབད་རུང་ལན་གཅིག་གིས་ཕུལཝ་ཅིག་ཏེ་ག་ར་ལུ་ཏེ་གནམ་མེད་ས་མེད་བསམ་པ་རྫོགས་ཏོག་ཏོ་སྦེ་ར་ལེགས་སྦེ་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། ཅིག་ཏེ་ང་བཅས་ར་ཚོགས་བཞུགས་ཚོགས་པའི་སྐབས་སྤྲོ་ཆེ་ཏོག་ཏོ་ཅིག་ར་ཏེ་དྲི་བ་དྲི་བཀོད་ཀྱི་ལས་རིམ་འདི་ཨིན་པས། དེ་ནང་ལུ་ང་བཅས་ར་འཐུས་མི་ཚུ་ཡང་ག་ར་བསམ་པ་རྫོགས་སྦེ་ལེགས་སྦེ་བྱུངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས།